དབྱེར་མེད་གཅིག་གི་ངོ་བོ་རྡོ་རྗེ་འཆང་། བཀྲ་ལས་གཞི་གཙང་ཕྱོགས་ཡུལ་ལ་འགྲོ། འབངས་ལས་གཞི་ཡུལ་དུ་འགྲོ་བ་ལ། ཕ་བླ་མ་རྗེ་ཡི་བཀའ་དྲིན་གྱིས། གཙང་སིལ་མ་ལ་ཡི་ལ་རྩེ་ན། ལགས་སོ་ལགས། ད་ད་རེས་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཕུངམ་འདི་ཏེ་སྒོང་རིམ་དང་གཅིག་ཁར་ལུ་དེ་ལས་ཕུངམ་འདི་ཁར་ལུ་འབྱར་དགོ་མི་གི་ཏེ་སྐྱེ་མཆེད་ཟེར་མི་ཅིག་ཡོད་ལགས། ད་ཨ་ནི་འདི་ཕུངམ་ཁར་ལུ་འབྱར་དགོ་ཟེར་ཞུ་ནི་ཨིན་ལགས། ཏེ་དེ་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ལགས། ལཱ་ཁག་སྦེ་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་དགེ་བའི་བཤེས་གཉེན་འདི་ཚུ་གིས་སེམས་ཅན་ཏེ་ལས་ངན་པའི་དབང་གིས་དེ་ལས་ཏེ་ཤི། དེ་ལས་དེ་ཚུ་གིས་སྡུག་བསྔལ་རྣམ་པ་སྣ་ཚོགས་ཅིག་མྱོང་ནི་ཨིན་པས་ལགས། ད་ཨ་ནི་ཚུ་གི་ལུ་ཕན་ཆུང་ཀུ་ཅིག་ར་ཐོགས་རུང་ཐོགསཔ་ཨིན་ཟེར་ཏེ་ཐུགས་བསམ་བཞེས་ཏེ་གི་སྦེ་གླིང་གི་དུས་ལུ་བྱོན་མི་གི་རྒྱལ་བ་གོངམ་འདི་ཚུ་གིས་ཏེ་ཕུངམ་འདི་ཁར་ལུ་འབྱར་ནི་གི་སྐྱེ་མཆེད་ཟེར་མི་གི་ཏེ་གཟུངས་སྔགས་འདི་ཚུ་ཏེ་བརྩམས་ཏེ་གི་སྦེ་ག་ཏེ་ལུ་ག་ཏེ་ག་ཅི་འབྱར་དགོཔ་ཨིན་ན་ཟེར་བཞག་ནུག་ལགས། ཨིན་རུང་ར་བར་སྐབས་ཅིག་ཁར་ལུ་ཏེ་ང་བཅས་ར་བླམ་ཆོསཔ་ཚུ་གི་ཁ་ཐུག་ལས་ཨ་ཙི་ཙི་ཞལ་ཏ་བགྱང་འདུག་ལགས། བླམ་ཆོསཔ་ཚུ་གིས་གོ་བརྡ་སྤྲོད་མ་ཚུགས་པར་ལུས་སོཔ་འོང་ནི་ཨིན་པས། ཏེ་བར་སྐབས་ཅིག་ཏེ་ཤེས་མི་འདི་ཚུ་གིས་ཏེ་འབྱར་ཏེ་ར་འདུག། ཏེ་ལ་ལུ་གིས་ཏེ་འབྱར་ནི་མིན་འདུག་ཟེར་ཞུ་ནི། ལ་ལུ་གིས་སྐྱེ་མཆེད་ཟེར་མི་འདི་ཡོད་ག་མེད་ག་ར་མི་ཤེས་པས་ལགས། ད་ད་རིས་ང་བཅས་ཀྱིས་གོ་བརྡ་ཕུལ་དོ། ད་ཕུངམ་འདི་ཁར་ལུ་འབྱར་ན་མི་འབྱར་ནི་ཨིན་ན་ཏེ་རང་རང་སོ་སོ་ར་མཁྱེན་ཟེར་ཞུ་ནི་ཨིན་ལགས། ད་ཨ་ནི་འདི་སྐྱེ་མཆེད་ཟེར་མི་འདི་ད་ང་བཅས་ར་དུར་ཁྲོད་ཁར་ལུ་བྱོན་པ་ཅིན་ཏེ་དུར་ཁྲོད་ཁར་ལུ་བཞུགས་མི་གི་བླམ་དང་ཏེ་དུར་ཁྲོད་ཁ་གི་མཆོད་དཔོན་ཨ་ནི་འདི་ཚུ་ལས་ཏེ་ཐོབ་ཟེར་ཞུ་ནི་ཨིན་ལགས། ཁོང་ལུ་ང་ལུ་སྐྱེ་མཆེད་ཅིག་ཞུ་གནང་ཟེར་ཏེ་ཁོང་ལུ་གསུངས་པ་ཅིན་ཏེ་ཁོང་གི་ཁ་ཐུག་ལས་ཏེ་དེ་འཕྲོ་ལས་ར་ཏེ་ནཱ་བུ་ལུ་ཕུལ་འོང་ཟེར་ཞུ་ནི་ཨིན། ད་ཨ་ནི་འདི་སྐྱེ་མཆེད་ཟེར་མི་ཅིག་ཡོད་ཤོག་གུ་ཅིག། ད་ཨ་ནི་ད་རེས་ནངས་པ་བདེ་ཏོག་ཏོ་སྦེ་ཏེ་ཤོག་གུ་ཁར་པར་བཏབ་སྟེ་གི་སྦེ་འདུག་ལགས། ད་ཨ་ནི་འདི་ཏེ་ད་དང་པ་ར་ཁོ་ལུ་ཏེ་དྲི་བཟང་དང་ག་བུར་འདི་ཆུ་ནང་སྦང་ཞིནམ་ལས་ཏེ་ཁོ་ལུ་ཚར་གཅིག་དབུར། དེ་ལས་ཁོ་སྐམ་བཅུག་དགོ་ལགས། ད་ཨ་ནི་སྐམ་བཅུག་ཞིནམ་ལས་དེ་ལས་ཡང་ཅིན་པ་ཅིན་ཏེ་ཚོན་སེརཔོ་ཅིག་གིས་ཏེ་ཁོ་ལུ་ཤོག་གུ་འདི་ཡི་གུ་འདི་མ་ཡལ་ཅིག་སྦེ་ཏེ་ན་བཟའ་འདི་ཚུ་ཕུལ་སྦེ་སྐམ་སོངམ་ད་ལུ་ད་ཤོག་གུ་འདི་དྲས་ཞིནམ་ལས་དེ་ལས་ཕར་ཁོ་རའི་ནང་ར་ཡོད་ལགས། ཨ་ནི་སྤྱི་བོ་ལུ་འབྱར་ནི་ཨིན། ཨ་ནི་ལགཔ་གཡས་པ་ལུ་འབྱར་ནི་ཨིན། ཨ་ནི་ལགཔ་གཡོན་མ་ལུ་འབྱར་ནི་ཨིན། ཨ་ནི་བྱང་ཁོག་ཁར་འབྱར་དགོ། ད་ཨ་ནི་གི་ཏེ་ཨ་ནི་འདི་མར་རྐང་པའི་གི་མཐིལ་གཡས་པ་ལུ་འབྱར་དགོ། ཨ་ནི་གཡོན་མ་ལུ་འབྱར་དགོ་ཟེར་ཕར་ཁ་གསལ་སྦེ་གསལ་ཏོག་ཏོ་སྦེ་ཡོད་ལགས། ད་ཨ་ནི་འདི་ང་བཅས་བླམ་ཆོསཔ་ཚུ་གི་ཁ་ཐུག་ལས་དེ་ལས་གོ་བརྡ་སྤྲོད་ཞིནམ་ལས་དེ་ལས་ཕུངམ་དེ་ལས་སྒོང་མི་མི་འདི་གིས་ལུ་སླབ་སྟེ་གི་སྦེ་ད་ཨ་ནི་སྦེ་འབྱར་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཏེ་ང་བཅས་ར་གི་ཏེ་ལས་ཀྱི་སྒྲིབ་པ་ཨ་ཙི་ཙི་ར་མར་སག་རུང་སག་ཚུགས་པའི་ད་ཨ་ནི་གི་ཁེ་ཕན་ལུ་དགོངས་ཞིནམ་ལས་བརྩམས་བཞག་བཞགཔ་ཨིན་མས། ད་དེ་ཚུ་ཧེ་མ་ཡང་ལག་ལེན་འཐབ་སྡོད་ནུག། ཏེ་ད་ལྟོ་བཟུམ་ཅིག་འབད་ཟེར་ཅི་རུང་ར་ཏེ་ལག་ལེན་འཐབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ད་ཨ་ནི་འབྱར་དགོ་ལགས། ད་དེ་ལས་ད་འབྱར་ཚརཝ་ད་ལུ་ད་དེ་ལས་འདི་ཕུངམ་འདི་སྒོང་ནི་མས་སྨོ་ལགས། ད་ཨ་ནི་ཕུངམ་འདི་སྒོང་ནི་གི་དོན་དག་ལུ་ཏེ་རོ་ཐག་ཟེར་ཡོད་ལགས། རོ་བསྡམ་ནི་གི་ཐབས་ཅིག་ཡོད། ད་ཨ་ནི་གི་རོ་བསྡམ་ནི་གི་ཐབས་འདི་ཏེ་དང་ཕུ་ལས་རུང་ཕམ་རྒས་ཤོས་ཧ་གོ་མི་འདི་ཚུ་གིས་འབད་བ་ཅིན་ཧེ་མ་ལས་རང་གི་ལས་ཏེ་བླམ་སྦོམ་འདི་ཚུ་གི་སྐུ་མདུན་བཅར་ཏེ་དར་འདི་ཚུ་བརྐྱངས་ཏེ་ཞུ་སྦེ་ཏེ་བཞག་པའི་སྲོལ་འདུག། ཏེ་ད་རེས་ནངས་པ་ལ་ལུ་གིས་དེ་སྦེ་བཞགཔ་ཨིན་མས། ཏེ་ལ་ལུ་གིས་མི་མཁྱེན་མས་ལགས། ད་ཨ་ནི་འདི་ཏེ་དར་འདི་ཏེ་རང་གི་ཨོལ་ལྐོག་བསྡམ་ནི་གི་དར་འདི་བླམ་བྱིན་རླབས་ཅན་བླམ་སྡོམ་པ་དམ་ཚིག་གཙང་ཏོག་ཏོ་བླམ་རྟོགས་པ་དང་ནུས་པ་ཡོད་མི་འདི་ཚུ་གི་སྐུ་མདུན་ལས་ད་ཨ་ནི་གི་དར་འདི་ཁར་ལུ་ཏེ་བྱང་སྔགས་འདི་ཚུ་ཞུ་སྦེ་ཏེ་གྲ་སྒྲིག་རྐྱབ་བཞག་དགོ་ཟེར་ཞུ་ནི། ད་ཨ་ནི་གི་ཐབས་འདི་ཏེ་ཨོལ་ལྐོག་ཁར་བཙུགས་སྦེ་བསྡམ་ད་ལུ་ཏེ་དེ་ང་བཅས་ར་ད་ཕུངམ་སྒོང་མི་འདི་གིས་ཏེ་ཁོ་གིས་སྒོང་དགོ་ཨིན་ཟེར་ཅི་རུང་ར་དེ་ནང་ཡོད་པའི་གི་བླམ་སློབ་དཔོན་བླམ་ཆོསཔ་ཡོད་པ་ཅིན་ཏེ་དང་པ་ར་དེ་ཚུ་གིས་སྨོན་ལམ་བཏབ་སྦེ་ཏེ་ཨོལ་ལྐོག་ཁར་བཙུགས་པའི་གི་སྲོལ་འདུག་ལགས། ད་ཨ་ནི་འདི་ཨོལ་ལྐོག་ཁར་བཙུགས་སྦེ་འབད་ཞིནམ་དེ་ལས་ད་ཕུངམ་འདི་ཏེ་ག་དེ་སྦེ་སྒོང་ནི་ཨིན་ཟེར་ཅི་རུང་ར་དེ་ལས་ཕུངམ་འདི་དེ་ལས་ལམ་ལུགས་དང་མཐུན་པའི་ཚུལ་དང་མཐུན་པའི་ཏེ་སྒོང་ཐངས་འདི་ད་ཅི་ཡར་ལས་ཞུ་ཡི། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་ཕུངམ་འདི་སྒོང་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་དང་གཅིག་ཁར་ལུ་ཏེ་ཕུངམ་འདི་བསྡམ་ནི་གི་ཐབས་འདི་ལགས། ཁག་ཆེ་ཤོས་ཅིག་ཨ་ནི་འདུག་ལགས། ད་ད་རེས་ནངས་པ་ང་བཅས་ར་ཕུངམ་སྒོང་ནི་གི་ཐབས་འདི་ཏེ་རྒྱལ་ཁབ་ཀྱི་འགྱུར་བ་ ད་རྒྱལ་ཁབ་ཡར་རྒྱས་ཀྱི་འགྱུར་བ་དང་བསྟུན་ཞིནམ་ལས་ཁྲོམ་ཁ་ལས་ཏེ་ཐབ་སྒྲིང་སྒྲིང་འགྱིབ་པའི་གི་ཐབ་ལེ་ཤ་ཐོནམ་མས་ལགས། ཨ་ནི་འབད་ནི་འདི་གིས་ཕུངམ་བསྒོར་ནི་གི་ཕུངམ་བསྡམ་ནི་གི་ཐབ་འདི་ཏེ་ཡ་ལུ་གི་ཨ་ནི་འགྱིབ་ཀྱི་ཐབ་འདི་ལག་ལེན་འཐབ་ཨིན་པས། ད་ཨ་ནི་འདི་རྩ་ལས་མི་བཏུབ་པས་ཟེར་ཞུ་ནི་ཨིན་ལགས། ད་འདི་ད་རེས་ནངས་པ་བཟུམ་སྦེ་ཏེ་མཐའ་འཁོར་གནས་སྟངས་དང་མི་མཐུན་པས་ལགས། ཏེ་མཐའ་འཁོར་གནས་སྟངས་དང་མི་མཐུན་པས། ཏེ་འགྱིབ་འདི་མེ་བཏང་མི་ནང་ལས་དེ་གིས་སུ་འདི་དེ་གིས་སྦེ་ག་ཏེ་གུ་ཏེ་ཁྱབ་འགྱོ་བས། ཏེ་རྩ་ལས་མི་བཏུབ་པས་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་དེ་ལས་འགྱིབ་འདི་ག་ཅི་ར་མེ་བཏངམ་ད་ལུ་དེ་གི་བཙོག་གྲིབ་འདི་ཏེ་ཡུལ་ལྷ་གཞི་བདག་འདི་ཚུ་ཕོག་པའི་སྒང་ལས་ཏེ་དེ་གིས་སྦེ་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་འདི་ཚུ་ཡང་བྱུངམ་ཨིན་པས། ད་ཨ་ནི་འབད་ནི་འདི་གིས་མི་བཏུབ་པས་ལགས། ལྷག་པར་དུ་ང་བཅས་ར་ད་ལྟོ་ནཱ་ཏེ་མི་ཤི་གི་སྐབས་ཀྱི་སྦྱིན་སྲེག་འདི་ཞི་བའི་སྦྱིན་སྲེག་ཨིན་པས། ད་ཨ་ནི་འདི་དང་འདི་རྩ་དང་སྤུ་ལས་མི་མཐུན་པས། དེ་འབད་ནི་འདི་གིས་ཕུངམ་འདི་བསྡམ་མི་གི་སྐབས་ཀྱི་ཐབ་འདི་ཏེ་འགྱིབ་པའི་ཐབ་ཀྱི་ལག་ལེན་འཐབ་མ་ད་ཟེར་ཞུ་ནི་ཨིན། ད་ཨ་ནི་འདི་ཕུངམ་བསྡམ་མི་གི་སྐབས་ཀྱི་ཐབ་འདི་ཏེ་ང་བཅས་ར་རྩྭ་ཡི་ཐབ་ཅིག་ཡོད་ལགས། རང་བྱུང་གི་ཁམས་ལས་གྲུབ་པའི་གི་རྩྭ། ཨ་ནི་རྩྭ་ཡི་ཐབ་ཅིག་ཡོད། ཨ་ནི་རྩྭ་གི་ཐབ་འདི་གིས་སྦེ་བསྡམ་པ་ཅིན་རབ་འདི་ར་ཨ་ནི། ཨ་ནི་འབད་བ་ཅིན་མཐའ་འཁོར་གནས་སྟངས་ལུ་མི་གནོད་ནི་མས་ལགས། ཏེ་ང་བཅས་ར་གི་ཆོས་དང་འདི་ལུ་མཐུན་ར་མཐུན་པས། དེ་འབད་ནི་འདི་གིས་ཏེ་རོ་བསྡམ་ནི་གི་ཐབ་འདི་རོ་སྙིང་གི་དུས་ལུ་བཟུམ་ཅིག་འབད་བ་ཅིན་ཏེ་འགྱིབ་ཀྱི་ཐབ་འདི་ལག་ལེན་འཐབ་ནི་ར་མེད། ཏེ་ད་ལྟོ་ཡང་རྩྭ་འདི་ད་ངེ་གི་གཡུས་འདི་ཏེ་དབང་འདུས་ལས་ཨིན་ལགས། ཏེ་ངེ་གི་གཡུས་ཁ་གི་མི་འདི་ཚུ་གི་ཁ་ནང་འབད་བ་ཅིན་རྩྭ་འདི་གི་མིང་འདི་གཡུས་ཟེར་སླབ་ཨིན་པས་ལགས། ད་ཏེ་ང་བཅས་ཀྱིས་ནཱ་པར་གྱི་ཐོག་ལས་སྦེ་ཕུལ། ད་འདི་འདི་དབང་འདུས་རྫོང་ཁག་ནང་ལུ་ཏེ་ག་ཏེ་ལས་ཐོབ་བཟུམ་ཅིག་འདུག་ལགས། ཏེ་རྫོང་ཁག་གཞན་ཁ་ལས་ཐོབ་འོང་ལགས། ཏེ་མ་ཐོབ་པ་ཅིན་ཏེ་ང་བཅས་ཀྱིས་ལྟ་མ་ནཱ་རྩྭ་ངོ་མ་ཤེས་པ་ཅིན་ད་ཨ་ནི་རྩྭ་འདི་གི་པར་ཅིག་དེ་ལས་ཐབ་འདི་ཏེ་དེ་ནང་ལུ་ཕུལ་ཏེ་ར་བཞག་འོང་། ཨ་ནི་ཁ་ལུ་ནཱ་ཐེབས་སྦེ་གཟིགས་ཟེར་ཞུ་ནི། ཏེ་ནངས་པ་གནངས་ཚེ་ང་བཅས་ཀྱིས་ཀི་ཏབ་ནང་ཡང་ཏེ་བཙུགས་ཏེ་ར་ཕུལ་འོང་ལགས། ད་ཨ་ནི་འབདཝ་ད་ལུ་རྩྭ་ད་ཨ་ནི་གི་རང་བྱུང་གི་དེ་ལས་འདི་རྫས་ད་ཨ་ནི་རྩྭ་འདི་ཚུ་མཐའ་འཁོར་ལུ་མེ་བཏང་རུང་མཐའ་འཁོར་ལུ་གནམ་མེད་ས་མེད་མ་གནོད། ཆོས་དང་ཡང་མཐུན་པའི་གི་ཨ་ནི་རྩྭ་ཡི་ཐབ་འདི་གིས་སྦེ་ཏེ་གདམ་ཁ་འདི་རྐྱབ་འོང་ཟེར་ཞུ་ནི། ད་ག་དེམ་ཅིག་སྦེ་ཏེ་རྩྭ་གི་ཐབ་འདི་ཚུ་མ་ཐོབ་པ་ཅིན་ཏེ་ད་འགྱིབ་ཀྱི་ཐབ་འདི་བ་ཏེ་ཨ་ཙི་ཙི་ཏེ་ཁ་ཤ་གི་ཐབ་འདི་ཚུ་དྲག་ནི་བཟུམ་ཅིག་འདུག་ལགས། ཏེ་འགྱིབ་ཀྱི་ཐབ་འདི་ཚུ་འདི་ཏེ་ལག་ལེན་མ་འཐབ་པ་ཅིན་ཏེ་ལེགས་ཤོམ་འདུག་ཟེར་ཏེ་ཡང་ཅིན་བར་དུ་ཞུ་དོ་ལགས། ད་ག་དེམ་ཅིག་སྦེ་དེ་གིས་མ་ཐོབ་རུང་ད་ང་བཅས་ར་ད་རྫོང་ཁག་ཁལ་གཅིག་ག་ཏེ་ལས་འོང་ལགས། ཨ་ནི་ཟོ་ལྕགས་ཀྱི་ཐབ་ཅིག་འདུག་པ་སྨོ་ལགས། ང་བཅས་ཀྱི་གོ་ལ་འདི་ཚུ་འཐག་འབད་མི་གི་ཟོ་ལྕགས་ཅིག་འདུག། ཏེ་ཨ་ནི་གིས་བཏུབ་ནི་ཨིན་མས་ལགས། དེ་བཟུམ་སྦེ་ཏེ་དང་ཕུ་གི་དེ་ལས་ཨ་ནི་ཚྭ་ཏེ་ཚྭ་གིས་སྦེ་ཐབ་འཐག་ནི་འདུག་ལགས། ཚྭ་འཐག་ཟེར། ད་ཨ་ནི་གིས་འབད་རུང་བཏུབ་ནི་མས། ཏེ་མ་པ་ཨིན་ནི་འདི་ད་གཡུས་ལ་ལུ་ཅིག་ཁར་ལུ་ཏེ་རྣམ་རྟོག་སྦེ་བརྩི་ཡི་ལགས། ད་ཚྭ་འཐག་གིས་གཡུས་སྒོ་བསྡམ་ཟེར་སླབ་པའི་སྒང་ལས་ཏེ་ཨ་ནི་འདི་ཨ་ཙི་ཙི་གཡུས་རང་རང་སོ་སོ་གི་རྣམ་རྟོག་ཅིག་ཡོད། ད་ཨ་ནི་རྣམ་རྟོག་ཡོད་པ་ཅིན་ཏེ་ཚྭ་གི་ཐབ་འདི་ལག་ལེན་མ་འཐབ། ཏེ་འདི་མེན་པ་ཅིན་ཏེ་སྐྱོན་མིན་འདུག་ཟེར་ཞུ་ནི། ད་ཨ་ནི་འགྱིབ་ཀྱི་ཐབ་འདི་བ་འདི་ཏེ་ཚྭ་གི་ཐབ་འདི་དང་དེ་ལས་རྩྭ་གི་ཐབ་འདི་ཏེ་ལག་ལེན་འཐབ་གནང་ཟེར་ཏེ་དེ་སྦེ་ཞུ་དོ་ལགས། ད་ཨ་ནི་གི་ད་ཕུངམ་འདི་སྒོང་ཏེ་ག་ར་འབད་ས་ཨིན་ཟེར་ཞུ་ནི་ཨིན་ལགས། ད་དོན་ཚན་བཞི་པ་འདི་ལགས། ད་དོན་ཚན་བཞི་པ་འདི་ད་ཕུངམ་སྒོང་ག་ར་འབད་སྦེ་ད་དུར་ཁྲོད་ཁ་ལུ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་དུར་ཁྲོད་ཁ་ལུ་ལྷོདཔ་ད་ལུ་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཨ་ནི་ཐུགས་ཁར་བསྣམས་གནང་ཟེར་ཞུ་ནི་ཨིན་ལགས། ད་ཕུངམ་འདི་ཏེ་དུར་ཁྲོད་ཁ་ལུ་མ་བསྐྱལ་གྱི་ཧེ་མ་ར་དང་པ་ར་རྩིས་གཞུང་ནང་ལས་ཐོན་དོ་བཟུམ་སྦེ་དུར་ཁ་བཅག་ཟེར་མི་ཅིག་ཐོན་འོང་ལགས། རྩིས་ཕྱི་མོ་བཏབ་ད་ལུ་དུར་ཁ་ག་ཅི་གིས་བཅག་དགོཔ་སྨོ། དུར་ཁ་ག་ཅི་གིས་མནན་དགོཔ་སྨོ་ཟེར་རྩིས་ནང་ལས་ཀྲིག་ཀྲི་སྦེ་ཕྱི་མོ་ནང་ཐོན་འདུག། ད་ཨ་ནི་དང་འཁྲིལ་ཏེ་གིས་སྦེ་དུར་ཁ་བཅག་ནི་གི་སེམས་ཅན་ཅིག་གི་གཟུགས་བརྙན་ཅིག་ཐོན་འོང་ལགས། ཨ་ནི་གིས་བཟོ་ཞིནམ་ལས་ཡང་ན་ཕྱེ་གིས་ཡང་ན་ལྟོ་གིས་སྦེ་བཟོ་ཞིནམ་ལས་ཨ་ནི་ཐོན་འོང་། ཨ་ནི་གིས་ཕུངམ་འདི་ཐ་གུ་འདི་གི་ནང་ན་མ་ཚུད་པའི་གི་ཧེ་མ་ལུ་དང་པ་ར་རྩིས་ནང་ལས་ཐོན་དོ་བཟུམ་སྦེ་ཏེ་དུར་ཁ་བཅག་ནི་གི་དེ་ལས་ཨ་ནི་གི་འབད་ཞིནམ་ཏེ་དུར་ཁ་འདི་བཅག་དགོ་ཟེར་ཞུ་ནི། ད་གཉིས་པ་ཨ་ནི་འདི་ཐུགས་ཁར་བསྣམ་དགོ་ལགས། ཕྲང་ཕྲང་ས་ར་ཤིང་རྩིགཔ་སྦེ་ཕུངམ་འདི་བསྐྱལཝ་མས། ཨ་ནི་མེན་པར་དང་པ་ར་ཏེ་ཉིནམ་ཧེ་མ་ཏེ་ཅིག་ཁ་ལས་གྲ་སྒྲིག་རྐྱབ་བཞག་སྦེ་དུར་ཁྲོད་ཁར་ཡོད་མི་གི་བླམ་དང་ཆོས་དཔོན་ལས་ཞུ་ཞིནམ་ལས་ཨ་ནི་དཀྱིལ་འཁོར་ཟེར་ཏེ་ཐ་གུ་ཨ་ནི་ཕུངམ་འདི་གི་འོག་ལས་བཙུགས་ནི་གི་ཏེ་དཀྱིལ་འཁོར་ཟེར་ཏེ་ར་ཨ་ནི་ཞུ་གནང་། ཐ་གུ་ཞུ་གནང་དཀྱིལ་འཁོར་ཞུ་གནང་ཟེར་བ་ཅིན་ཁོང་གིས་གནང་ལགས། ཨ་ནི་ཕུངམ་འདི་མ་བསྐྱལ་གྱི་ཧེ་མ་ཕུངམ་འདི་གི་འོག་ལས་དང་པ་དང་པ་ར་ཨ་ནི་མི་འཁྲུགས་པའི་དཀྱིལ་འཁོར་ཏེ་ཐ་གུ་འདི་ཞི་བའི་ཐ་གུ་གི་ཨ་ནི་དཀྱིལ་འཁོར་འདི་མར་ཕུངམ་འདི་གི་འོག་ལས་དང་པ་དང་པ་ར་ད་ཨ་ནི་བཙུགས་དགོ་ཟེར་ཞུ་ནི་ཨིན་ལགས། ད་དེ་ལས་དེ་གི་ཁ་ལུ་དེ་ལས་ག་ཅི་བཙུགས་དགོཔ་སྨོ་ཟེར་བ་ཅིན་ཞུན་མར་ཟེར་མི་ཅིག་བཙུགས་དགོ་ལགས། ཨ་ནི་ས་ཡི་རྫམ་ནང་སྦེ་དེ་ལས་ཏེ་ཞུན་མར་འདི་ད་ཨ་ནི་ས་ཡི་རྫམ་ནང་སྦེ་བཙུགས་དགོ་ཟེར་ཞུ་ནི། ད་ཨ་ནི་ནང་ལུ་ཏེ་མར་ཁུ་འདི་ཏིལ་གྱི་མར་ཁུ་ཨིན། དེ་འབདཝ་ད་ལུ་ཞུན་མར་ཟེར་སླབ་ད་ལུ་ང་བཅས་ཀྱིས་དེ་ལས་མར་ཟེར་མི་འདི་གི་དོན་དག་གིས་སྦེ་འབད་ཞིནམ་མར་གྱིས་བཀང་ཞིནམ་ལས་བཙུགས་དགོཔ་འདྲས་ཟེར་ཐུགས་བསམ་བཞེསཔ་ཨིན་མས། དེ་སྦེ་མེན་ཟེར་ཞུ་ནི། ཨ་ནི་ཞུན་མར་འདི་བཙུགས་སའི་གི་ཧོད་འདི་ས་ཡི་རྫམ་ཅིག་ནང་བཙུགས་བཀའ་དྲིན་བསྐྱང་ཟེར་ཞུ་ནི། ས་ཡི་རྫམ། དེ་ལས་དེ་ནང་བླུག་ནི་འདི་ཏིལ་གྱི་མར་ཁུ་འདི་ཨིན་ཟེར་ཞུ་ནི་ཨིན་ལགས། ཏིལ་གྱི་མར་ཁུ་འདི་བཀང་དགོ་ཟེར་ཞུ་ནི། མར་ཡང་མེན་མར་ཏེ་ཡང་མེན་ག་ཅི་མེན། ཏིལ་གྱི་མར་ཁུ་འདི་གིས་བཀང་དགོ་ཟེར་ཞུ་ནི། ག་ཅི་སྦེ་ཏིལ་གྱི་མར་ཁུ་འདི་བཀང་དགོཔ་སྨོ་ཟེར་བ་ཅིན་ང་བཅས་ར་སངས་རྒྱས་ཀྱིས་གསུངས་པའི་གི་རྒྱུད་ནང་ལུ་ཞི་བའི་སྦྱིན་སྲེག་རྒྱས་པའི་སྦྱིན་སྲེག་དབང་གི་སྦྱིན་སྲེག་དྲག་པོའི་སྦྱིན་སྲེག་ཟེར་བཞི་ཡོད་ལགས། ཨ་ནི་སྦྱིན་སྲེག་ཞི་རྒྱས་དབང་དྲག་གི་སྦྱིན་སྲེག་རེ་རེ་ལུ་རྫས་མ་འདྲཝ་མ་འདྲཝ་ཡོད་པའི་ཁ་ལས་ལྷག་པར་དུ་དམིགས་བསལ་སྦེ་ར་ཞི་བའི་སྦྱིན་སྲེག་གི་སྐབས་ལུ་མེད་ཐབས་མེད་པའི་གི་རྫས་ཅིག་ཡོད་ལགས། དེ་ལས་རྒྱས་པའི་སྦྱིན་སྲེག་གི་སྐབས་ལུ་མེད་ཐབས་མེད་པའི་གི་རྫས་ཅིག། དེ་བཟུམ་སྦེ་དབང་གི་སྦྱིན་སྲེག་གི་སྐབས་ལུ་མེད་ཐབས་མེད་པའི་རྫས་ཅིག། དྲག་པོའི་སྦྱིན་སྲེག་གི་སྐབས་ལུ་མེད་ཐབས་མེད་པའི་རྫས་ཅིག་ཡོདཔ་ད་ལུ་ད་ལྟོ་ཞི་བའི་སྦྱིན་སྲེག་གི་སྐབས་ལུ་མེད་ཐབས་མེད་པའི་གི་རྫས་ངོ་མ་འདི་ད་ཨ་ནི་ཏིལ་གྱི་མར་ཁུ་འདི་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ལྟོ་མི་འཁྲུགས་པའི་གི་སྦྱིན་སྲེག་འདི་ཏེ་མི་འདི་རོ་འདི་ཨ་ནཱ་ལུ་བསྲེག་ཅིང་ཕུལ་བའི་སྐབས་སུ་ལུ་ཞི་བའི་སྦྱིན་སྲེག་ཨིན་པས། དེ་འབད་ནི་འདི་གིས་ཞི་བའི་སྦྱིན་སྲེག་ལུ་མཆོག་ཏུ་བསྔགས་པ་འདི་ར་ད་ཨ་ནི་ཏིལ་གྱི་སྦྱིན་སྲེག་ཏིལ་གྱི་མར་ཁུ་འདི་ཨིན་ལགས། དེ་འབད་ནི་འདི་གིས་ཞུན་མར་འདི་སྣུམ་གཞན་གྱིས་མི་བཏུབ་པར་ཨིན་ཅི་མིན་ཅི་ཏིལ་གྱི་མར་ཁུ་བཙུགས་དགོ་མི་འདི་དེ་སྦེ་ཨིན། ཏེ་དེ་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་ར་རྩ་རྒྱུད་བརྟག་པ་གཉིས་པ་གི་ནང་ན་ལུ་ག་དེ་སྦེ་ཐོན་ནུག་ཟེར་རབ་གནས་ཀྱི་ལེའུ་ནང་ལུ་ཞི་ལ་ཏིལ་དང་རྒྱས་ལ་ཞོ་ཟེར། བསྲེག་ལ་ཚེར་མ་དེ་བཞིན་ནོ་ཟེར། སྡང་ལ་སོ་ཕག་ཚེར་མ་བརྗོད། དབང་དང་མགུ་ལ་ཨུཏྤ་ལ་ཟེར། ད་ཨ་ནི་སྦེ་གསུངས་འདུག། དེ་བཟུམ་སྦེ་ད་དེ་གི་འགྲེལ་པ་གི་ནང་ན་ལས་རྒྱུད་སྡེ་གཉིས་ལྡན་གྱི་རྫས་བཞི་ནི་ལས་སོ་སོའི་ཐུན་མིན་གྱི་རྫས་གཙོ་བོ་མེད་དུ་མི་རུང་བ་དག་ཡིན་ལ་ཟེར། ད་ཨ་ནི་འབདཝ་ད་ལུ་ད་རྫས་བཞི་ཡོད་པའི་གི་གྲས་ཁ་ལས་ཞི་བའི་སྦྱིན་སྲེག་ལུ་མཆོག་ཏུ་བསྔགས་པ་འདི་ཏེ་ཏིལ་གྱི་མར་ཁུ་འདི་འབད་ནི་འདི་གིས་ད་ཨ་ནི་འདི་ཨིན་ཅི་མིན་ཅི་ཏིལ་གྱི་མར་ཁུ་འདི་ར་བཙུགས་གནང་ཟེར། ད་ད་རེས་ནངས་པ་ང་བཅས་ར་ཧེ་མ་མེད་ལགས། ད་ཨ་ནི་ད་ལྟོ་འགོ་བཙུགས་ཏེ་གིས་སྦེ་ལོ་གསུམ་དང་བཞི་དེ་ཅིག་མ་འགྱོ་ཚུན་ཚོད་ད་མི་འདི་ཚུ་གིས་མར་ཏེ་སྤྲིན་སྦེ་བཙུགསཔ་ཨིན་པས། ཨ་ནི་འདི་རྩ་ལས་བཙུགས་མ་ད་ཟེར་ཞུ་ནི། ད་མར་ཏེ་སྤྲིན་སྦེ་བཙུགས་པའི་སྒང་ལས་མཐའ་འཁོར་གནས་སྟངས་འདི་རྩ་དང་སྤུ་ལས་མི་མཐུན་པས་ལགས། མར་ཏེ་སྤྲིན་འདི་ཚུ་མེ་བཏང་མི་སྒང་ལས་དུ་པ་ག་ནི་མི་ཅིག་ཐོནམ་སྨོ་ལགས། ད་དེ་ནང་ལུ་དུར་ཁྲོད་ཁ་ལུ་ཕུངམ་ལྔ་འོང་པ་ཅིན་མར་ཏེ་སྤྲིན་ལྔ་མེདཔ་བཏངམ་མས། ཨ་ནི་འབདཝ་ད་ལུ་དེ་གིས་མཐའ་འཁོར་དུ་པ་འདི་གིས་སྦེ་མཐའ་འཁོར་གནས་སྟངས་ལུ་གནོདཔ་མ་ཚད་མར་ཏེ་སྤྲིན་སྤྲིན་སྦེ་མེ་བཏང་པའི་སྒང་ལས་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་གནོདཔ་ཨིན་པས། དེ་འབད་ནི་འདི་གིས་མར་ཏེ་སྤྲིན་འདི་རྩ་ལས་མི་བཏུབ། ལྷག་པར་དུ་ཆོས་བདག་འདི་རྒྱབ་འགལ་ཏག་ཏག་ཨིན། ག་ཅི་སྦེ་ད་ལྟོ་ནཱ་གི་ཏིལ་གྱི་མར་ཁུ་འདི་དགོ་པའི་གི་སྐབས་ཨིན་པས། ཞི་བའི་སྦྱིན་སྲེག་ཨིན་པས། ལྕགས་ཀྱི་རིགས་མི་བཏུབ་པས། མར་ཏེ་ཏེ་ལྕགས་དང་རང་རོ་དང་སྦྲགས་ཏེ་གིས་སྦེ་ཕར་བཙུགས་པའི་སྒང་ལས་ཆོས་བདག་རྒྱབ་འགལ་ཨིན་པས། མཐའ་འཁོར་གནས་སྟངས་དང་མི་མཐུནམ་ཨིན་པས། རྒྱལ་ཁབ་ཀྱི་དཔལ་འབྱོར་ལུ་གནོད་པ་བཀལཝ་ཨིན་པས། ཨ་ནི་འབད་ནི་འདི་གིས་ད་ང་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་མ་ཤེས་མ་མཐོང་མི་དབང་གིས་སྦེ་ཕུངམ་འདི་མེ་བཏངམ་ད་ལུ་སྟབས་བདེ་ཏོག་ཏོ་འདུག། མེ་འདི་སྤུས་གཙང་སྦེ་འབར་འོང་མས་ཟེར་དགོས་པ་རྒྱུ་མཚན་ཆུང་ཀུ་ཅིག་ལུ་མནོ་བསམ་མ་བཏང་པར་ཆོས་དང་མཐུན་པའི་མཐའ་འཁོར་གནས་སྟངས་ལུ་མ་གནོད་པའི་རྒྱལ་ཁབ་ཀྱི་དཔལ་འབྱོར་ལུ་གུད་མ་བཀལ་བར་ཨིན་ཅི་མིན་ཅི་ར་ས་ཡི་རྫམ་འདི་དང་དེ་ལས་དེ་ནང་ལུ་ཏིལ་གྱི་མར་ཁུ་འདི་བཀང་ཞིནམ་ལས་བཙུགས་གནང་ཟེར་ཞུ་ནི། ད་ཨ་ནི་སྦེ་འབད་བ་ཅིན་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ནི་ཨིན་པས། ད་ས་གི་རྫམ་ནང་བཙུགས་པའི་སྒང་ལས་ད་ལྟ་མ་མར་ཁུ་འདི་མེ་གིས་འཚིག་ཡར་འོང་། དེ་ལས་ཏེ་རྫམ་འདི་དེ་ལས་བྱ་སྟེ་གིས་སྦེ་ས་ལུ་འགྱོ་ཡར་འོང་ལགས། ཆག་འགྱོ་སྟེ་གིས་སྦེ། ད་ཨ་ནི་སྦེ་འབད་སྒང་ལས་ག་ལུ་ཡང་མི་གནོད་པས། དེ་འབད་ནི་འདི་གིས་ཨ་ནི་འདི་ག་དེ་འབད་རུང་ར་མར་ཏེ་སྤྲིན་འདི་ལག་ལེན་འཐབ་མ་ད་ཟེར་ལགས། ཞུན་མར་གྱི་ཚབ་མ་སྦེ་ཏེ་ཏིལ་གྱི་མར་ཁུ་འདི་ར་དེ་ཡང་ས་གི་རྫམ་འདི་ར་ལག་ལེན་འཐབ་གནང་ཟེར་ཞུ་དོ་ལགས། ལགས་སོ་ལགས། ད་ད་རེས་ཨ་ནེམ་ཅིག་སྦེ་བཞག་དགོ་ནི་མས་ལགས། ད་དེ་གི་འཕྲོ་མཐུད་འདི་ཏེ་ཤུལ་མ་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས།